ད་ཨ་ནཱ་ལས་ཏེ་དེ་ནང་ལུ་ཡོད་པའི་གི་ཏེ་ཁོ་རའི་གི་མངའ་འོག་ལུ་ཡོད་པའི་གི་མི་འདི་ཚུ་ལུ་ཆ་མཉམ་ར་ཁྲལ་བཀལ་མི་རེ་གིས་ཤིང་ཁུ་རེ་དང་མར་ཁུ་བྱེ་གང་གང་འབག་འོང་དགོ་ཟེར་ཏེ་བཀའ་གནང་སྟེ་གི་སྦེ་ད་ཨ་ནཱ་ལུ་ཏེ་ཤིང་འདི་ཚུ་ག་ར་སྤུངས། དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཨ་ནི་ཤིང་འདི་གུ་བཀལ། དེ་ལས་ཏེ་མར་ཁུ་ཆ་མཉམ་ཏེ་དེ་གུ་ལས་མར་བླུགས་ཏེ་གི་སྦེ་ཏེ་མེ་སྤར་བཏངམ་ད་ལུ་དེ་ལས་ཏེ་ཉིན་མཚན་བདུན་ཟེར་མི་འདི་ཏེ་དུ་པ་གིས་གནམ་མེད་ས་མེད་ལུང་པ་གང་མེ་འབར། ཏེ་སྡོད་པའི་གི་མཐའ་མ་ལུ་ཉིནམ་བདུན་ཟེར་རྒྱབ་ལས་ད་ཨ་ནཱ་ལས་ཏེ་མེ་དཔུང་མཚོ་རུ་གྱུར་ཏེ་རྫུ་འཕྲུལ་བསྟན་ཟེར་ཨིན་མས། ཏེ་མར་ཁུ་འདི་ཚུ་གིས་མཚོ་སྦེ་བསྐྱིལ། ཏེ་ཤིང་འདི་ཚུ་གིས་མར་ལས་ཡར་མེ་ཏོག་པདྨའི་འདབ་མ་སྦེ་འབད། དེ་གུ་ལུ་ཨོ་རྒྱན་གུ་རུ་རིན་པོ་ཆེ་པདྨ་རྒྱས་པའི་གི་སྐུ་རུ་བཞེངས་ཏེ་གི་སྦེ་ཏེ་བཞུགས། ཏེ་ཨ་ནི་སྦེ་འབད་ཡི་གི་ལོ་རྒྱུས་ཡོད་པ་ལགས། ད་ཨ་ནི་མས་ལགས། ཨོ་རྒྱན་གུ་རུ་རིན་པོ་ཆེའི་སེམས་གསོ་བྱ་ཡི་ཕྱིར། ཏིལ་མར་དང་ཤིང་ཁྲལ་བསྡུ་སྐབས། གར་ཞ་པ་རྣམས་ཀྱིས་ཁྱེར། ད་ཨ་ནི་སྐབས་ལུ་ཏེ་ད་ང་བཅས་ར་གར་ཞ་པིར་ཏི་ཁུ་ནུ་ལ་དྭགས་ཟེར་ཧ་ལམ་ལ་མཚམས་བདའ་གི་ཨིན་ལགས། ཧི་མ་ཅལ་གྱི་ལ་མཚམས་བདའ་སྟེ། ད་ཨ་ནི་འབདཝ་ད་ལུ་ཏེ་གར་ཞ་གི་མི་འདི་ཚུ་གིས་ཁས་མ་ལེན་པར་ཏེ་ད་དམ་ཚིག་ལུ་སེམས་མེད་པས་ཟེར་ཏེ་དེ་སྦེ་སླབ་མས་ཟེར་མས། སེམས་མེད་པར་གྲགས་ཤིང་། ཕྱིས་པད་སྡོང་ཡེ་ནས་མ་བྱོན་པར་བཞུགས་པའི་ཚེ། གར་ཞ་པ་རྣམས་ཀྱིས་ཁུ་ནུ་བླ་མ་བསྟན་འཛིན་རྒྱལ་མཚན་མཆོག་ནས་གར་ཞ་ཡི་སྐད་དུ་ལྗགས་རྩོམ་མཛད་པའི་བསྟོད་གླུ་དེ་ཕུལ་བས་པད་སྡོང་ལན་གཅིག་བྱོན་པ་ཡིན་ཟེར་ལོ་རྒྱུས་ཤིག་ཀྱང་ཐོས་ཟེར། ད་སྐྱབས་རྗེ་གིས་ག་དེ་སྦེ་གོ་ཡི་ཟེར་བ་ཅིན་ཏེ་མཚོ་པདྨ་འདི་ཧེ་མ་ཟ་ཧོར་རྒྱལ་པོ་གིས་ཨོ་རྒྱན་གུ་རུ་རིན་པོ་ཆེ་གསོན་པོ་སྦེ་ཏེ་མིང་བཏགས་ནི་གི་ཆེད་དུ་ལུ་ཏེ་དེ་ནང་ལུ་ཡོད་མི་མི་སེར་འདི་ཚུ་ལས་ཏེ་ཏིལ་མར་དང་ཤིང་གི་ཁྲལ། ཏེ་ཏིལ་མར་ཟེར་བ་ཅིན་ཏིལ་གྱི་མར་ཁུ་དང་ཤིང་གི་ཁྲལ་འདི་ཚུ་བསྡུ་སྟེ་གི་སྦེ་ཏེ་འབད་བའི་སྐབས་ལུ་ཏེ་གར་ཞ་གི་མི་འདི་ཚུ་གིས་ཁས་ལེན་མ་བཏུབ་པར་ད་ང་བཅས་འདི་ད་ཏེ་དེའི་གྲལ་མི་འཛུལ་ཟེར་ཤིང་ཁྲལ་དང་ཏིལ་མར་མ་ཕུལ་བར་ཏེ་བཞགཔ་ལས་བརྟེན་ཏེ་གར་ཞ་པ་འདི་ཚུ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་གཅིག་ཁར་དམ་ཚིག་གི་སེལ་མ་ཞུགས་པས་ཨིན་ཟེར། ཏེ་ལོག་ཤུལ་ཤུལ་ཚར་གཅིག་འབདཝ་ད་ལུ་ཏེ་ན་ཧེ་མ་ཏེ་ན་ཧིང་གཞེས་ཧིང་མི་འདི་སྨོ་ལགས། ད་མེ་ཏོག་པད་སྡོང་ཨ་ནི་མཚོ་ནང་གི་མེ་ཏོག་པད་སྡོང་འདི་ཏེ་གཞན་ཨ་ནི་ཚུར་བྱོན་ནི་ཡོད་དོ་མས། མ་པ་ལས་བྱོན་མ་བཏུབ་པར་ཏེ་བཞུགསཔ་ད་ལུ་ཏེ་བཞུགས་པའི་ཚེ་ཏེ་གར་ཞ་པ་འདི་ཚུ་གིས་ཏེ་ཁུ་ནུ་བླ་མ་བསྟན་འཛིན་རྒྱལ་མཚན་ལུ་གསོལཝ་བཏབ་སྟེ་ཏེ་ཁུ་ནུ་བླ་མ་བསྟན་འཛིན་རྒྱལ་མཚན་ཟེར་མི་འདི་གནམ་མེད་ས་མེད་མཁས་པ་ཨིན་ལགས། ཏེ་ཕྱག་དཔེ་འདི་ཡང་ཏེ་རྒྱ་གར་གྱི་སཾསྐྲྀཏ་འདི་ཚུ་ཡང་མཁྱེན། ཧེ་མ་རྒྱ་གར་ནང་ལུ་གཟིགས། དེ་ལས་ཡར་བོད་རང་བཙན་མ་ཤོར་ལས་ཏེ་ཡར་བོད་ལུ་བྱོན་ཏེ་གི་སྦེ་ང་བཅས་སྐུ་ངོ་མ་སྦེ་འདི་མ་མཇལ་ལགས། ང་བཅས་ཤེས་པའི་འོག་ལས་རུང་དགོངས་པ་རྫོགས་སོ་ནུག། ཏེ་བོད་ལུ་བྱོན། ཡར་བོད་ཁམས་རྫོགས་ཆེན་ཤྲཱི་སིང་ཧ་གི་ཆོས་གྲྭ་ལུ་བྱོན། ཏེ་མཁན་པོ་གཞན་དགའ་གི་ཞབས་ས་ལས་གཞུང་ཆེན་13འདི་ཚུ་ཆ་མཉམ་ཏེ་ཡར་ལས་གསན་མི་གི་ལོ་རྒྱུས་ཏེ་མཁན་པོ་གཞན་དགའ་གི་རྣམ་ཐར་ནང་ཡོད་ལགས། ད་ཨ་ནི་ཁུ་ནུ་བླ་མ་བསྟན་འཛིན་རྒྱལ་མཚན་ཟེར་མི་འདི་གནམ་མེད་ས་མེད་མཁས་པ། ལྷག་པར་དུ་ང་བཅས་ར་ཏེ་རྒྱལ་བ་རིན་པོ་ཆེ་སྐྱབས་མགོན་ཏཱ་ལའི་བླ་མ་ཡང་ཏེ་ད་རེས་ཨ་ནེམ་ཅིག་བྱང་ཆུབ་ཀྱི་སེམས་ཀྱི་ཐུགས་རྒྱུད་བརླན་ཏེ་གི་སྦེ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་བྱུང་མི་འདི་ང་ཁུ་ནུ་རིན་པོ་ཆེ་གི་སྐུ་དང་གྲིབ་མ་ཨིན་ཟེར་བཀའ་ཆོས་གནང་ས་གསུངས་ནི་འདུག་པ། ཏེ་ཁུ་ནུ་རིན་པོ་ཆེ་གི་ཞབས་ས་ལས་ཏེ་སྤྱོད་འཇུག་ཏེ་རྒྱལ་སྲས་ཞི་བ་ལྷ་ཡི་གི་སྤྱོད་འཇུག་འདི་ཚུ་ཞུ། ཐུགས་ཉམས་སུ་བཞེས། དེ་ལས་ཏེ་ད་ད་རུང་ནངས་པ་གསུང་བཀའ་ཆོས་ག་ཏེ་ར་གནང་སྟེ་འབད་ས་ཅིག་རུང་ཅིག་ཏེ་དེ་ལས་སྤྱོད་འཇུག་འདི་གནང་མི་འདུག་པ་སྨོ་ལགས། རྒྱལ་བ་རིན་པོ་ཆེ་གིས། ཏེ་ང་བཅས་ཧེ་མ་སྤྱི་ལོ་1985ཡི་གི་ལོ་ལུ་ཏེ་མ་རྒྱལ་བ་རིན་པོ་ཆེ་གི་ཞབས་ས་ལས་ཏེ་རྡོ་རྗེ་གདན་ལུ་སྤྱོད་འཇུག་ཆེན་མོ་ཏེ་ཞུ་ཡི་གི་སྐལ་བ་ཐོབ་ཅི། ད་ཨ་ནི་འབདཝ་ད་ལུ་ཁུ་ནུ་བླ་མ་བསྟན་འཛིན་རྒྱལ་མཚན་ལུ་གར་ཞ་པ་འདི་ཚུ་གིས་གསོལཝ་བཏབ་སྟེ་གི་སྦེ་ཏེ་བསྟན་འཛིན་རྒྱལ་མཚན་མཆོག་གིས་གར་ཞ་གི་སྐད་ནང་སྦེ་ཁོ་ར་གར་ཞ་པའི་གི་སྐད་ནང་སྦེ་ཏེ་ལྗགས་རྩོམ་མཛད་པའི་གི་བསྟོད་གླུ་ཅིག་ཡོད་ཟེར་མས། ཨ་ནི་ཕུལ་བ་ལས་བརྟེན་ཏེ་གི་སྦེ་ད་རུང་པད་སྡོང་འདི་ཚར་གཅིག་ཏེ་བྱོན་ནི་བྱོན་ཡི་ཟེར་གྱི་ལོ་རྒྱུས་ཡང་ཏེ་དེ་སྦེ་སྐྱབས་རྗེ་གིས་དེ་སྦེ་གསན་ཡི་ཟེར་མས་ལགས། ཕྱིས་སུ་མི་གཞན་ཞིག་གིས་ང་ལ་མཚོ་ཡི་པད་སྡོང་དེ་སྔར་བྱོན་བཞིན་འདུག་གམ། ད་ལྟ་ནི་རྩ་ནས་བྱོན་རྒྱུ་མི་འདུག་ཟེར་ཟེར། ཏེ་ད་ལོག་ཤུལ་ཤུལ་མི་གཅིག་གིས་ཏེ་སྐྱབས་རྗེ་ལུ་ཏེ་དེ་སྦེ་ཞུ་དེས་ཟེར་མས། ད་ཨ་ནི་མཚོ་ནང་གི་མེ་ཏོག་པད་སྡོང་འདི་ཏེ་ཧེ་མ་འབད་བ་ཅིན་ཏེ་ད་བྱོན་དོ་ཡོད་ནི་མས། ཏེ་ད་ལྟོ་འདི་མ་པ་ལས་བྱོན་ནི་མིན་འདུག་ཟེར། ཏེ་སྐྱབས་རྗེ་ལུ་དེ་སྦེ་ཞུཝ་ད་ཏེ་སྐྱབས་རྗེ་གིས་དགོད་བྲ་ཅིག་གསུངས་གསུངསམ་མས་ལགས། ངས་སྔར་བྱོན་བཞིན་ཡོད། ད་ལྟ་སྐུ་བགྲེས་པས་འོ་བརྒྱལ་ནས་ཕེབས་མ་ཐུབ་པ་ཡིན་ལས་ཆེ་ཞེས་རྩེད་མོ་ཡང་ཏེ་སྐྱབས་རྗེ་གིས་གསུངས་ཡི་ཟེར་མས། ཧེ་མ་འདི་བྱོན་དོ་འོང་ནི་མས། ད་ལྟ་མེ་ཏོག་པད་སྡོང་འདི་ཏེ་ད་དགུང་ལོ་ཡང་བགྲེས་སྦེ་སྦེ་ཏེ་ཨ་ནི་གིས་ཏེ་བྱོན་མ་ཚུགསཔ་འདྲས་མེན་ན་ཟེར། དེ་ལས་ཨ་ནི་སྦེ་དགོད་བྲ་སྦེ་གསུངས་ཡི་ཟེར་མས་ལགས། ཡང་དེ་མཚོ་པདྨ་ངོ་མ་མིན་ཟེར་བཤད་སྲོལ་ཞིག་འདུག་ཀྱང་། དེ་ནི་བཏང་སྙོམས་སུ་བཞག་པ་ལས་འདིར་བཤད་པའི་ཡུལ་མ་ཡིན། ད་ལ་ལུ་ཅིག་གིས་ད་མཚོ་པདྨ་ཡ་གི་འདི་ངོ་མ་མེན་ཟེར། ཟ་ཧོར་ཟེར་མི་གི་ཏེ་རྒྱལ་ཁབ་འདི་ར་ཕར་པ་ཀི་སི་ཐན་ལུ་ད་རེས་ནངས་པ་ལ་ཧོར་ཟེར་མི་ནང་ཨིན་ཟེར་ཨ་ནེམ་བཤད་མི་ཅིག་ཡོད་ལགས། ཨ་ནཱ་ལུ་གུ་རུ་རིན་པོ་ཆེ་གསོལ་གསོལ་མཛད་ས་དེ་ལས་ཏེ་ག་ར་ཕར་ལུ་ཡོདཔ་ཨིན་ཟེར་མས་པ་ལགས། མཚོ་འདི་ཚུ་ད་ང་བཅས་འདི་པ་ཀི་སི་ཐན་ལུ་མ་ལྷོད་པར་མི་ཤེས་པས། ད་རེས་ནངས་པ་ཞིབ་འཚོལ་པ་འདི་ཚུ་གིས་འདི་ཏེ་ལེ་ཤ་སླབ་ནི་འདུག་ལགས། ད་ཨ་ནི་འབདཝ་ད་གུ་རུ་རིན་པོ་ཆེ་འཁྲུངས་སའི་གི་གནས་འདི་ཏེ་ད་ང་བཅས་ར་ལ་ལུ་ཅིག་གིས་མར་ག་ཅི་ལོ་ཀ་ལི་ཀ་ཊ་གི་རྩ་བ་ག་ཅི་ལོ་ཨ་ནཱ་ད་ནི་ས་ཆ་གི་མིང་འདི་ཐོན་མ་ཚུགས་པར་ཨ་ནཱ་ཨིན་ཟེར། ཏེ་ལ་ལུ་ཅིག་གིས་ཕར་པ་ཀི་སི་ཐན་ལུ་ཏེ་ད་ས་ཝཱཏ་ཝེ་ལི་ཟེར་མི་ནང་ལུ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་སྦེ་ད་དེ་ཚུ་ད་རེས་ནངས་པ་ཨ་ཙི་ཙི་ཏེ་ལེ་ཤ་འདུག་ལགས། ད་ཞིབ་འཚོལ་འབད་མི་ཚུ་གིས། ད་ག་དེ་སྦེ་ཨིན་ཏེ་འབད་ས་ཅིག་རུང་ད་ཡང་མཚོ་ དེ་མཚོ་པདྨ་ངོ་མ་མེན་ཟེར་བཤད་སྲོལ་ཅིག་འདུག་གསུངམ་མས། ཨིན་རུང་ད་དེ་ཚུ་བཏང་སྙོམས་སུ་བཞག་སྟེ་གི་སྦེ་ཏེ་དེ་རིགས་བཤད་དགོཔ་ཅིག་མིན་ནུག་གསུངམ་མས། ད་ལྟོ་ནཱ་ལུ་སྨོ་ལགས། དེ་ལས་ཁམས་འཛི་སྒར་དགོན་པ་ནས་ཡིན་པའི་མཚམས་པ་དབང་རྡོར་ཞེས་པ་དེ་བཞུགས་སར་ཟེར་ད་བླ་མ་དབང་རྡོར་རིན་པོ་ཆེ་ཟེར་ཏེ་ཧེ་མ་ཏེ་ད་མཚོ་པདྨ་ལུ་ཏེ་ཨ་ནི་ཁོ་ཡང་ཁམས་འཛི་སྒར་གྱི་གྲྭ་པ་ཨིན་མས། ཏེ་འཛི་སྒར་མཆོག་སྤྲུལ་རིན་པོ་ཆེ་གིས་མར་ལྷ་ཁང་རྐྱབ། ཨ་ནི་འབདཝ་ད་དེ་ལས་ཏེ་སྦྱིན་བདག་ག་ཡང་ལྷག་མ་མང་ཆེ་བ་ཅིག་ཁོ་གིས་འབད། ཏེ་ཁོ་ལོག་ཤུལ་ཤུལ་ཕར་ཧེ་མ་བླ་མ་དབང་རྡོར་བླ་མ་དབང་རྡོར་ཟེར་སླབ་པས་ལགས། དེ་ལས་ཏེ་འཛི་སྒར་རིན་པོ་ཆེ་གི་སྐུ་དྲིན་ལས་བརྟེན་ཏེ་ཕར་ཏཱའི་ཝན་ལུ་བྱོན་པའི་སྒང་ལས་ཏེ་དབང་རྡོར་རིན་པོ་ཆེ་ཟེར་ཏེ་འགྲོ་དོན་གནམ་མེད་ས་མེད་རྒྱས། དེ་ལས་ཏེ་ཨ་ནི་སྦེ་ད་ང་ལྟ་བ་ཅིན་དགོངས་པ་རྫོགས་སོང་མི་ཟེར་ཞུ་ཡི། ད་ཨ་ནི་བླ་མ་དབང་རྡོར་རིན་པོ་ཏེ་མཚམས་པ་དབང་རྡོར་ཟེར་ལྟ་བུ་ན་མཚམས་བཞུགས་མི་མས་པ་ལགས། ཏེ་མཚམས་པ་དབང་རྡོར་ཟེར་མི་འདི་འབད་ས་ལུ་ཏེ་ཝཱ་ར་ཎ་སི་ལས་བཀའ་བརྒྱུད་མཁན་པོ་ཡེ་ཤེས་ཆོས་དར་ཏེ་ཁ་ཙ་ཡང་གོང་ལུ་ཞུ་ཡི་པ་སྨོ། མཁན་པོ་སྲོག་བདག་དང་ཆོས་བདག་ཟེར་ཏེ་རྡོ་རྗེ་གླིང་གི་ཏེ་ཡོད་ན་མེད་ན་ཨིན་མས་ལགས། ད་ཨ་ནི་འབདཝ་ད་ལུ་བཀའ་བརྒྱུད་མཁན་པོ་ད་ཝཱ་ར་ཎ་སི་ལུ་ང་བཅས་ར་ཆོས་ལུགས་བཞི་ཡོད་ནི་འདི་གིས་ཏེ་བཀའ་བརྒྱུད་མཁན་པོ་རྙིང་མ་མཁན་པོ་ས་སྐྱ་མཁན་པོ་དགེ་ལུགས་མཁན་པོ་ག་ཡང་མ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ཝཱ་ར་ཎ་སི་ལས་བཀའ་བརྒྱུད་མཁན་པོ་ཡེ་ཤེས་ཆོས་དར་མཆོག་ཀྱང་ཏེ་མར་ལུ་ཨ་ནི་བླ་མ་དབང་རྡོར་བཞུགས་ས་མཚོ་པདྨ་ལུ་ཕེབས་ཏེ་གི་སྦེ་བཞུགས་པ་དེར་ངའི་ནང་མི་བཅས་མཇལ་དུ་ཕྱིན་པས། དེ་ནས་ཇ་དང་རྩམ་པ་གསོལ་རས་གནང་བ་ཞུས། ཏེ་སྐྱབས་རྗེ་རིན་པོ་ཆེ་སྐུ་འཁོར་དང་བཅས་པ་ཏེ་ད་བླ་མ་དབང་རྡོར་བཞུགས་ས་ལུ་ཏེ་མཁན་པོ་ཡེ་ཤེས་ཆོས་དར་ཕར་བཞུགས་ཏེ་གི་སྦེ་ཏེ་མཁན་པོ་མཇལ་བར་འགྱོཝ་ད་ལུ་ཏེ་མཁན་པོ་འདི་གནམ་མེད་ས་མེད་སྐུ་ཚེ་དབང་ཐང་ཆེན་པོ་ཅིག་ཨིན་ལགས། ག་ཏེ་ར་བཞུགས་རུང་ཏེ་པ་གནམ་མེད་ས་མེད་འགྱོ་འགྱོ་སྦེ་བཞུགས་དགོ་མི་ཅིག་ཡོད། ད་ཨ་ནི་འབད་ནི་འདི་གིས་མར་ཝཱ་ར་ཎ་སི་ཏེ་བཞུགས་པའི་སྐབས་ལུ་ཏེ་པ་བཀའ་བརྒྱུད་མཁན་པོ་ཟེར་ཏེ་གནམ་མེད་ས་མེད་བཀའ་བརྒྱུད་མཁན་པོ་ལ་ཉམས་ཡོད་ཟེར་ཏེ་ཨ་ནི་སྦེ་ཏེ་ཁོ་རྒྱུ་ནོར་ལོངས་སྤྱོད་འབད་རུང་འབྱོར་པ་ཆེ་དྲགས་སྦེ་ད་ཨ་ནི་སྦེ་བཞུགས་མི་ཅིག་ཨིན་མས་པ་རོ། ད་ཨ་ནི་ཏེ་མཁན་པོ་ཡེ་ཤེས་ཆོས་དར་གྱི་ཞབས་ས་ལས་དེ་ལས་ཏེ་ང་བཅས་ར་བོད་པའི་ལུགས་སྲོལ་སྦེ་ཏེ་ཇ་དང་རྩམ་པ། རྩམ་པ་ཟེར་བ་ཅིན་ཕྱེ་མས་སྨོ། ཏེ་གསོལ་རས་གནང་མི་འདི་ཞུ་ཡི་ཟེར་མས་ལགས། དབང་གི་སྦྱིན་བདག་ནི་ལ་དྭགས་རྟོགས་ལྡན་རིན་པོ་ཆེ་ཞེས་པ་དེ་ཡིན་པ་དེ་ཡིན་ཟེར། ད་ཨ་ནི་དེའི་སྐབས་ལུ་རིན་ཆེན་གཏེར་མཛོད་ཀྱི་དབང་གི་སྦྱིན་བདག་འདི་ཏེ་ལ་དྭགས་ལས་རྟོགས་ལྡན་རིན་པོ་ཆེ་ཟེར་མི་འདི་ཨིན་པས་ཟེར་མས་ལགས། དབང་ཞུ་མཁན་ཡང་ཕལ་ཆེ་བ་ཟེར། ད་དེ་ནང་ལུ་ཏེ་རིན་ཆེན་གཏེར་མཛོད་ཀྱི་དབང་ཞུ་མི་མང་ཆེ་བ་ལ་དྭགས་ཁུ་ནུ་སྤི་ཏི་ཏེ་ད་ཨ་ནི་འདི་ཚུ་ཨིན་པ་དང་། དེ་ལས་འབྲུག་མི་རྣམས་ནི་ཟེར། ད་འབྲུག་པའི་ལེ་ཤ་ཡོད་དེ་གོ། ད་འབྲུགཔ་འདི་ཚུ་དེ་ཁར་ང་བཅས་ནཱ་འབྲུག་ལས་མར་ཨིན་མས། མར་ཀ་ལོན་སྦུག་ལུ་ཏེ་ཡར་ཤར་ཕྱོགས་ལས་ཁ་ཐུག་ལས་མར་གྱི་འབྲུགཔ་ལེ་ཤ་ཡོད་ཟེར། ཏེ་ག་ཅི་སྨོ་ཟེར་བ་ཅིན་རོགས་ཤར་ཕྱོགས་ཀྱི་ཁ་ཐུག་གི་ཚུ་མང་ཆེ་བ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གི་སློབ་མ་ཨིན་མས་སྨོ་ལགས། ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་མར་བཞུགས་ས་འདི་ཀ་ལི་ཕུག་འབད་ནི་འདི་གིས་ཏེ་ང་བལྟ་བ་ཅིན་རོགས་ཏེ་བླ་མའི་གི་ཞབས་ས་ལུ་ཕར་ལས་མར་ཏེ་གོ་ལེ་གོ་ལེ་སྦེ་ཏེ་ག་ཡ་ར་མར་པ་མར་བལྟ་སྟེ་གི་གནས་སྤོ་འགྱོ་འགྱོཝ་འོང་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་འབྲུག་མི་རྣམས་ནི་ཕལ་ཆེར་ཀ་སྤུངས་ནས་འོངས་པ་ཤ་སྟག་ཡིན་ཟེར། མང་ཆེ་བ་ཅིག་ཏེ་ང་བཅས་ར་ཏེ་འབྲུགཔ་འདི་ཚུ་ཀ་ལི་ཕུག་ལས་མར་འོང་མི་ཚུ་ཨིན་ཟེར་མས། རྒྱལ་དབང་འབྲུག་ཆེན་ཐམས་ཅད་མཁྱེན་པ་སྐུ་ཕྲེང་12པ་མཆོག་སྐུ་ཡི་མཚན་དཔེ་གསར་དུ་བཞེས་ནས་དགུང་གྲངས་4ལ་ཕེབས་པ་དང་ཟེར་མས། ད་67ལུ་དགུང་ལོ་4འབད་བ་ཅིན་ཏེ་ཁོང་63ལུ་འཁྲུངས་འཁྲུངསམ་འོང་ནི་མས་སྨོ། 63 མས། 64ལུ། 64 65 66 67ཨིན་མས། སྤྱི་ལོ་1964ལུ་འཁྲུངས་འཁྲུངསམ་འོང་ནི་མས། ད་རེས་རྒྱལ་དབང་འབྲུག་ཆེན་རིན་པོ་ཆེ་ལགས། ཏེ་རྒྱལ་དབང་འབྲུག་པ་སྐུ་ཕྲེང་12པ་མཆོག་གི་སྐུ་ཡི་ཡང་སྲིད་མཚན་དཔེ་གསར་དུ་བཞེས་ཏེ་འཁྲུངས་ཏེ་གི་སྦེ་ཏེ་དགུང་གྲངས་4ལ་ཕེབས་པ་དང་ཟེར། དེའི་ཡབ་རྗེ་དམ་པ་བེ་རུ་སྤྲུལ་སྐུ། ཏེ་བེ་རུ་སྤྲུལ་སྐུ་འདི་ཡར་བོད་ལུ་འབད་བ་ཅིན་ཁམས་ཀཿཐོག་གི་བླ་མ་ཨིན་མས་ལགས། ད་ཨ་ནི་བེ་རུ་སྤྲུལ་སྐུ་གི་མཆོག་གི་ཞལ་ཐོག་མ་མཇལ་བ་ཡང་དེ་དུས། ད་སྐྱབས་རྗེ་གི་ཏེ་འབྲུག་ཆེན་གྱི་ཡབ་ཏེ་བེ་རུ་སྤྲུལ་སྐུ་གི་ཞལ་དང་པ་ཡང་ད་ཨ་ནི་མཚོ་པདྨ་ལུ་ཏེ་རིན་ཆེན་གཏེར་མཛོད་ཀྱི་དབང་གི་སྐབས་མཇལ་ཅི་འོང་ཡི་ཟེར་མས། གཞན་ཡང་ཨ་ནི་གི་སྐབས་ལུ་ཏེ་རིན་ཆེན་གཏེར་མཛོད་ཀྱི་དབང་གསན་མི་སྟག་ལུང་རྩེ་སྤྲུལ་རིན་པོ་ཆེ་ཏེ་འདི་ད་ཅི་ལས་ཞུ་ཡི། སྟག་ལུང་ཐུགས་སྲས་རིན་པོ་ཆེ་འདི་ཏེ་ང་བཅས་ར་ནཱ་བུམ་ཐང་ལུ་བཞུགས་མི་འདི་སྨོ་ལགས། པད་གླིང་གི་པད་གླིང་ལུ་ཏེ་ང་བཅས་ར་ཐུགས་སྲས་གསུང་སྤྲུལ་སྒང་སྟེང་སྤྲུལ་སྐུ་ཁོང་གསུམ་ཏེ་པད་གླིང་ཡབ་སྲས་གསུམ་གྱི་ཏེ་ད་སྤྲུལ་པ་སྦེ་བརྩིཝ་ཨིན་མས་པ་སྨོ་ཤིག་ལགས། པད་གླིང་ཡབ་སྲས་གསུམ་གྱི་སྐུ་ཚབ་འདི་ཁོང་ཨིན། ཏེ་ད་ཆོས་བརྒྱུད་འཛིན་པ་ཡང་ཁོང་ཨིན། སྤྲུལ་པ་ཡང་ཁོང་ཨིན་པས། ཏེ་ལྷ་ལུང་ཐུགས་སྲས་རིན་པོ་ཆེ་ཡར་བོད་ལྷ་ལུང་གི་ཏེ་ད་ལྷ་ལུང་ཟེར་མི་འདི་ཡང་ཏེ་བོད་ཀྱི་དགོན་པ་གི་ཏེ་མིང་ཨིན་མས། འབྲི་གུང་དབོན་སྤྲུལ་རིན་པོ་ཆེ་ཏེ་དེ་འདི་ང་མི་ཤེས་པས་ལགས། ཨ་འཛིན་རིན་པོ་ཆེ་ཚུ་ད་དེ་ནང་ལུ་ཏེ་ང་བཅས་ར་གསར་རྙིང་གི་བླ་སྤྲུལ་ཟེར་ཏེ་ད་གསར་མ་དང་རྙིང་མ་གི་བླ་མ་བླ་སྤྲུལ་དང་མཁན་པོ་ཡང་མང་དུ་བཞུགས་པ་ཏེ་དེ་ཚུ་མཇལ་ཡི་ཟེར་མས། ཡང་སྔར་བཀའ་འགྱུར་ལྗགས་ལུང་ཞུ་བའི་སྐབས་ལུ་ཏེ་ད་མཁན་པོ་ངག་ཆུང་གི་སློབ་མ་ཏེ་བོད་མཁན་པོ་ངག་ཆུང་གི་སློབ་མ་བླ་མ་བྱ་བྲལ་བ་ཏེ་བླ་མ་རིག་འཛིན་ཟེར་མི་ཅིག་ཡོད་ཡོད་ཟེར་ཏེ་ད་ཅི་གསུངས་དེས་པ་སྨོ། ད་ཨ་ནི་ཧེ་མ་ཡང་ཏེ་ད་རྡོ་རྗེ་གླིང་ལུ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལས་བཀའ་འགྱུར་གྱི་ཏེ་ལུང་ཞུ་བའི་སྐབས་ལུ་ཏེ་མཇལ་མྱོང་མི་གི་བླ་མ་རིག་འཛིན་ཟེར་བ་ཞེས་པ་ཤིན་ཏུ་བྱ་བྲལ་བ་ཟེར་གནམ་མེད་ས་མེད་བྱ་བྲལ་སྦས་པའི་རྣལ་འབྱོར་པ་དེ་ཡང་ཟེར། ད་ཨ་ནི་མར་ལུ་བྱོན་ནུག་ཟེར་མས། སྦས་པའི་རྣལ་འབྱོར་པ་དེ་ཡང་ཕེབས་འདུག་པས་ཟེར། ད་ ད་ཨ་ནི་བྱོནམ་ད་ལུ་དབང་གྲལ་བཞུགས་གནས་ངེ་ད་ཅི་ད་དབང་ཞུ་ས་གི་གྲལ་འདི་དེ་ལས་ཨ་ནི་བྱ་བྲལ་འདི་དང་ཏེ་ད་རེས་སྐྱབས་རྗེ་གཅིག་ཁར་སྦེ་ཚུད་ཅི་ཟེར་མས་ལགས། ཁོང་གིས་ང་ལོ་37མན་ཆད་ནས་མཁས་པ་ཡང་ཡིན་སྨྱོན་པ་ཡང་ཡིན་ཟེར་གསུང་ནི་འདུག་ཟེར་མས། ང་ལོ་37ལས་འགོ་བཙུགས་ཏེ་གི་སྦེ་ཏེ་ང་མཁས་པ་ཨིན་སྨྱོན་པ་ཟེར་ཆོས་ལོག་ཨིན་ཟེར་ཏེ་དེ་སྦེ་གསུངམ་མས་ཟེར་མས། ན་བཟའ་ཡང་ཕལ་པའི་ཆས་དཀྱུས་མ་ཙམ་ལས་མེད་ཅིང་། ཕྱག་ཞབས་བསིལ་སྲོལ་ཡང་མི་འདུག་པས། ཁམས་པ་ཞིག་ཡོང་ནས་དེ་རིང་ངེད་ཀྱི་ཕྱག་འདི་བསིལ་དང་ངས་སྒོར་མོ་5ཕུལ་ཆོག་ཟེར་ཟེར། ཏེ་ད་ཨ་ནི་བླམ་འདི་གནམ་མེད་ས་མེད་བྱ་བྲལ་བ་འབད་ནི་འདི་གིས་ཏེ་ན་བཟའ་ཡང་ཏེ་ག་ཅི་ར་ཨ་ནི་སྦེ་ག་མནོ་སྦེ་བཞེས། ཏེ་དཀྱུས་མ་གི་ཚུལ་སྦེ། དེ་ལས་ཏེ་ལགཔ་འཁྱུ་འཁྱུ་ཡི་ལོ་ཞབས་འཁྱུ་འཁྱུ་ཡི་ལོ་ཟེར་གྱི་སྲོལ་ཡང་ག་ནི་ཡང་མིན་འདུག་ཟེར་མས། ད་ཨ་ནི་གི་སྐབས་ལུ་ཁམས་པ་ཅིག་འོང་ཞིན་ན་བླམ་བྱ་བྲལ་བ་འདི་ལུ་ཞུཝ་མས་ཟེར་མས། ཝའི་ད་རིས་འབདན་ཁྱོད་ཀྱི་ཕྱག་འདི་ཚར་གཅིག་བསིལ་ད་ཤིག་ཁོ་རེ། ང་གིས་ཏི་རུ་5ཕུལ་གེ་ཟེར། ཏེ་དེ་ཁར་ཏི་རུ་ཤུལ་ཡོད་པའི་སྒང་མས་ལགས། སྒོར་མོ་5ཕུལ་ཆོག་ཟེར་ཟེར། ཁོ་ལ་ཅི་ཡང་མི་གསུང་བར་ཚུར་ང་ལ་གཟིགས་ནས་ཟེར། ད་ཨ་ནི་ཁམས་པ་འདི་གིས་ཨ་ནི་སྦེ་ཞུཝ་ད་ལུ་ཁམས་པ་འདི་ལུ་ག་ནི་ཡང་མི་གསུངམ་མས་ཟེར་མས། བྱ་བྲལ་འདི་གིས་བླ་མ་རིག་འཛིན་ཟེར་མི་འདི་གིས། ཏེ་ཚུར་སྐྱབས་རྗེ་ལུ་གཟིགས་ཞིན་ན་ཏེ་སྐྱབས་རྗེ་གི་རྣ་བ་ལུ་ལུང་འདི་ཏེ་བཅུགཔ་མས་ཟེར་མས། ལུང་འདི་ཨ་ནི་སྐྱབས་རྗེ་གིས་དང་པ་གོ་ཡི་ཟེར་མས། ལུང་འདི་བདག་གི་རྣ་བར་ཐོས་པའི་ཐོག་མ་ཡིན་ཟེར། ཨ་ནི་གི་སྐབས་འདི་ལུ་ཏེ་བྱ་བྲལ་འདི་གིས་སྐྱབས་རྗེ་གི་རྣ་བ་ལུ་ཚུར་ཨ་ནི་ལུང་འདི་ག་དེ་སྦེ་གསུངམ་སྨོ་ཟེར་བ་ཅིན། ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་ཡི་སྡུག་བསྔལ་ཕྱག་གིས་སེལ་མིན་ལ། ཉིད་ཀྱི་རྟོགས་པའང་གཞན་ལ་སྤོ་མིན་ཏེ། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་ཟེར། ད་ཨ་ནེམ་ཅིག་ལུང་འདི་གསུངམ་མས་ཟེར་མས། ཐུབ་པ་བཅོམ་ལྡན་འདས་ཀྱིས་ང་བཅས་སེམས་ཅན་གྱི་སྡིག་པ་འདི་ཚུ་ཆུ་གིས་ཆུ་བཤལ་བཏང་ནི་མེན་ཟེར། སེམས་ཅན་གྱི་སྡུག་བསྔལ་འདི་སངས་རྒྱས་ཀྱི་ཕྱག་གིས་སེལཝ་མེན་ཟེར། སངས་རྒྱས་ཀྱི་ཐུགས་ལུ་ཡོད་པའི་གི་རྟོགས་པ་དང་ཡོན་ཏན་འདི་ཨ་ནི་སྦེ་སྤོ་སྟེ་གི་སྦེ་ཏེ་ང་བཅས་ལུ་གནང་ནི་མེན། སྟོན་པ་བཅོམ་ལྡན་འདས་ཀྱིས་ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི། ཐར་པ་བདག་ལ་རག་ལས་ཤེས་པར་གྱིས་ཟེར། སངས་རྒྱས་ཀྱིས་ཆོས་སྒྲུབ་པའི་གི་ཐབས་སྟོན་ནི་སྨོ། སངས་རྒྱས་སྒྲུབ་པའི་གི་ཐབས། དེ་འབདཝ་ད་དེ་ང་བཅས་ར་གིས་འབད་དགོ་པ་ཏེ། དཔེར་ན་ལུ་རང་གི་ཨའི་གིས་རང་ལུ་བཞེས་སྒོ་འབད་བྱིན་པ་ཅིན་བཞེས་སྒོ་དེ་ཨའི་གིས་འབད་དེ་བྱིན་སྨོ། ཨ་ནི་ཟ་ཤིག་ཨ་ནི་ཞིམ་ཨ་ནི་གཟུགས་ལུ་ཕན་ཟེར། དེ་འབདཝ་ད་ཟ་ནི་དེ་རང་གིས་ཟ་དགོ་པ་ཏེ། ཨའི་གིས་ཟ་སོང་བ་རང་གི་ཕོཝ་འགྲང་མི་ཚུགས་པ་སྨོ། ཨ་ནི་ཅོག་ར་འཐདཔ་སྦེ་ར་སྟོན་པ་བཅོམ་ལྡན་འདས་ཀྱིས་ང་བཅས་ལུ་ཏེ་ཆོས་སྒྲུབ་ཐངས་ཐར་པའི་གི་ལམ་ཏེ་སྟོནམ་སྨོ། དེ་འབདཝ་ད་སྒྲུབ་ནི་དེ་རང་གིས་སྒྲུབ་དགོ་པ། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་ཟེར། ང་ཡང་ཉམས་སུ་ཨ་ནི་སྦེ་ལེན། དཀའ་བ་ཨ་ནི་སྦེ་སྤྱད། ཆོས་ཨ་ནི་སྦེ་སྒྲུབ་སྟེ་སངས་རྒྱས་རྒྱསཔ་ཨིན། ཁྱེད་སངས་རྒྱས་དགོ། འཁོར་བའི་སྡུག་བསྔལ་ལས་གྲོལ་དགོ་པ་ཅིན་ཏེ་ད་ཆོས་ཉིད་ཀྱི་དོན་རྟོགས་དགོ་ཟེར། ཆོས་ཉིད་ཀྱི་དོན་རྟོགས་ནི་གི་དོན་དག་ལུ་ལཱ་ཨ་ནི་དང་ཨ་ནི་འབད་དགོ་ཟེར། ཏེ་ད་དེ་སྦེ་སྟོན་མི་འདི་སླབ་མས། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་ཞེས་པ་དེ་དང་། ད་ཏེ་སྤྱིར་བཏང་གི་ང་བཅས་ར་ཏེ་མདོ་མཚན་ཉིད་ཐེག་པའི་ལུགས་ལྟར་དུ་འབད་མས། ད་སྔགས་ནང་ལས་འབདཝ་ད་ལུ་ཡང་ཕྱག་མཛུབ་གཉིས་ཕན་ཚུན་གཏུགས་རེས་མཛད་ནས་ཟེར། ཕྱག་གི་མཛུབ་མོ་གཉིས་ཨ་ནི་སྦེ་གཅིག་ཁར་ཨ་ནི་སྦེ་ཏེ་གཅིག་གཅིག་གུ་ཨ་ནི་སྦེ་འབད་ཞིནམ་ལས་རྡོ་རྗེ་རྣམ་འཇོམས་བཟླས་ནས་ནི། རྒྱལ་པོ་ལྟར་དུ་ཁྲུས་གྱིས་ཤིག། ད་དྲོ་པ་ང་བཅས་ར་ཨ་རྟག་ར་ཏེ་ད་རྣམ་འཇོམས་ཟེར་བཏང་ནི་ཡོདཔ་སྨོ། གྲྭ་ཚང་ནང་ལུ། ད་ཨ་ནི་རྣམ་འཇོམས་འདི་ལྟ་བུ་ན་བུ་ཏེ་བཏང་སྟེ་ཨ་ནི་ང་བཅས་ར་རྣམ་འཇོམས་ཀྱི་སྔགས་ཆུ་ནང་རྐྱབ། ཆུ་འཁྱུ་བ་ཅིན་དེ་ལས་ནད་དང་སྡིག་པ་དང་གདོན་དང་བགེགས་དང་འབྱུང་པོ་འདི་ཚུ་ཆ་མཉམ་ར་ཏེ་དེ་གིས་དག་པས་ཟེར། རྡོ་རྗེ་རྣམ་འཇོམས་ཀྱི་ཏེ་ང་བཅས་ར་ག་ཅི་ལོ་ཕན་ཡོན་ནང་ལུ་གསུངས་ཏེ་ཡོད་པ་ལགས། ཨ་ནི་རྣམ་འཇོམས་ཀྱི་ཕན་ཡོན་ནང་ལུ་གསུངས་ཏེ་ཡོད་ལགས། སྡིག་པ་ཀུན་ལས་རྣམ་པར་ཐར་ཟེར། ཏེ་ད་ཨ་ནི་རྡོ་རྗེ་རྣམ་འཇོམས་བཟླས་ནས་ནི། རྒྱལ་པོ་ལྟར་དུ་ཁྲུས་གྱིས་ཤིག། ཅེས་གསུངས་པ་འདི་ཉིད་ལ་ཟེར། ཏེ་སངས་རྒྱས་ཀྱིས་ཁྲིད་རའི་སྐབས་སུ་ཏེ་ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་ཟེར་གསུངས་ནུག་ཟེར། ཁྲིད་རའི་སྐབས་སུ་ཏེ་རྡོ་རྗེ་རྣམ་འཇོམས་བཟླས་ནས་ནི། རྒྱལ་པོ་ལྟར་དུ་ཁྲུས་གྱིས་ཤིག། ཅེས་གསུངས་པ་འདི་ཉིད་ལ་མཐོ་དམན་དང་ཁྱད་པར་ཅི་ཡོད་ཡོད་རེ། དེ་ཉིད་ལུ་ཁྱད་པར་ག་ཅི་ཡོདཔ་ཨིན་ན། དེ་ཉིད་ལུ་མཐོ་དམན་ག་ཅི་ཡོདཔ་ཨིན་ན་ཟེར་གསུངས་བྱུང་ཡང་ཟེར། ཏེ་སྐྱབས་རྗེ་ལུ་ཨ་ནི་སྦེ་བྱ་བྲལ་བ་འདི་གིས་གསུངམ་ད་ངས་ནི་གང་ཡང་ཞུ་མ་ཤེས་ཟེར་མི་དེ་ཁར་སྐྱབས་རྗེ་དགུང་ལོ་ཆུང་ཀུ་སྦེ་དེ་ཁར་ཕྱག་དཔེ་གནམ་མེད་ས་མེད་མ་གཟིགས་པས་སྨོ་ལགས། ག་ནི་ཡང་ཞུ་མ་ཤེས་གསུངམ་མས། ཡང་ཁོང་གིས་དེ་ཉིད་ཀྱི་ཁྱད་པར་མ་ཤེས་ན། ཁ་ལག་ཟོས་ནས་སྐྱག་པ་གཏོང་ཤེས་ཙམ་ལས་སྙིང་པོ་ཅི་ཡང་ཡོད་ལེ་མ་རེད་ཟེར། ཁམས་པའི་སྐད་ནང་སྦེ་ད་ཨ་ནི་གཉིས་ཀྱི་ཁྱད་པར་མ་ཤེས་པ་ཅིན་ཏེ་ལྟོ་ཅིག་ཟ་སྦེ་ཨ་ཝ་བཏང་ཤེསཔ་ཅིག་མ་གཏོགས་ཅིག་པོ་ཏེ་ང་བཅས་ར་མགུ་ནག་མི་ཨིན་ཟེར་སྡོད་དེ་གི་སྦེ་དོན་དག་ག་ནི་མེད་ཟེར་ཏེ་དེ་སྦེ་གསུངམ་ཨིན་པས་གསུངམ་མས་སྨོ་ལགས། མི་ཅིག་ཨིན་ཟེར་མགུ་ཏོ་གུ་སྐྱ་ཅིག་བཀལ་ཡར་ལོང་ཕར་འགྱོ་ཚུར་འགྱོ་ལྟོ་བཀྱེསཔ་ད་ལྟོ་ཅིག་རྐྱབ། དེ་ཕོཝ་ལྷོད་ཞུཝ་ད་ཨ་ཝ་ཅིག་བཏང་སྦེ་ཏེ་སྡོད་སྡོདཔ་ཅིག་ར་ཨིན། སྙིང་པོ་ག་ནི་མེད་ཟེར་གསུངམ་མས་ཟེར། དེ་དུས་རང་གིས་ཞུ་ཤེས་པ་ཡིན་ན་ཟེར། ཨ་ནི་གི་སྐབས་དེ་ལུ་རང་གི་དོགས་པ་དེ་ཚུ་ཞུ་ཤེསཔ་འདྲཝ་ཅིག་འབད་བ་ཅིན་ད་ཨ་ནི་བྱ་བྲལ་བ་བླ་མ་རིག་འཛིན་གྱི་ཞབས་ས་ལས་མན་ངག་ཟབ་མོ་མང་དུ་གསུང་ནི་ཡོདཔ་ལུ་ཐེ་ཚོམ་ག་ནི་མིན་འདུག་ཟེར་མས། ཨིན་རུང་སྐྱེ་ཡང་མ་བྱུང་ཟེར། ཏེ་ད་དེ་ག་ནི་ཞུ་མ་ཚུགས་པར་ཏེ་ཁོ་རའི་གི་སྐལ་བ་གིས་མ་ལྕོགས་པས་ཟེར་ཞུ་གསུང་མི་ལོ་རྒྱུས་མས་ལགས། ཡང་རེས་འགའ་ཁོང་གི་ཕྱག་ཏུ་རྒྱ་གར་གྱི་རྒྱ་ལོ་གསར་པ་རེ་གཉིས་ཕུལ་མཁན་བྱུང་དུས། དེ་ཕྱག་ཏུ་བསྣམས་ནས་དེ་མ་ཐག་ཡར་བླ་མའི་སྐུ་མདུན་དུ་ཕུལ་ནས་མར་བྱོན་ནས་མར་བྱོན་ཞལ་ནས་པདྨ་འབྱུང་གནས་པདྨ་འབྱུང་གནས་ཞེས་གསུངས་ཤིང་ཕྱག་ཐལ་མོ་སྦྱར་ནས་ཡུད་ཙམ་བཞུགས་པ་འདུག་ཟེར། ད་ནི་ཁྲིད་རའི་སྐབས་སུ་ཏེ་བླ་མ་ལ་ལུ་ཅིག་རུང་ཏེ་བླ་མ་བྱ་བྲལ་བ་ལུ་དད་པ་སྐྱེ་མི་རེ་འོང་དོ་མས། དད་པ་སྐྱེ་དེ་གིས་ཏེ་ཨ་ནི་རྒྱ་ལོ་དེ་ག་རྒྱ་ལོ་གནམ་མེད་ས་མེད་མས། དེ་བ་རྒྱ་ལོ་ད་ཨ་ནི་ང་བཅས་ར་ཏེ་རྒྱ་ལོ་དར་དཀར་ཅན་ཟེར་ཡོདཔ་སྨོ། ཨ་ནི་ཐོན་མི་སྐབས་འོང་། ད་ཨ་ནི་ཏེ་ལ་བྱ་བྲལ་བ་འདི་གི་ཕྱག་ལུ་རྒྱ་ལོ་རེ་རེ་གཉིས་གཉིས་ཕུལ་མི་ཐོནམ་ད་ཏེ་ཁོ་ར་མ་པ་ལས་མི་བཞག་པར་ཕུལ་མི་ཐེངས་གཅིག་ཏེ་ཕྲང་ཕྲང་ཏེ་འབག་སྟེ་ཡར་སྐྱབས་རྗེ་བདུད་འཇོམས་རིན་པོ་ཆེ་གི་སྐུ་མདུན་ལུ་ཕུལ་སྦེ་སྦེ་ཏེ་ཡར་མར་ལོག་ཞིནམ་ལས་ཏེ་ཕྱག་གཉིས་ཐལ་མོ་སྦྱར་སྦེ་སྦེ་པདྨ་འབྱུང་གནས་པདྨ་འབྱུང་གནས་ཟེར་ཕྱག་ཐལ་མོ་སྦྱར་ཏེ་གི་སྦེ་ཏེ་ཡུད་ཙམ་རེ་ཏེ་ཨ་ནི་སྦེ་བཞུགས་ནི་འདུག་ཟེར་མས་ལགས། བཞུགས་པ་མཛད་ཟེར། དེ་དུས་ཁོང་གི་ཐུགས་ལ་ཟེར་ད་ཨ་ནི་ཐུགས་ལུ་བླ་མ་དེ་པདྨ་འབྱུང་གནས་དངོས་ཡིན་སྙམ་པའི་དག་སྣང་ཤར་བ་ཨིན་པ་འདུག་ཟེར། ཏེ་ཁོང་རའི་གི་ཐུགས་ལུ་ཨོ་རྒྱན་གུ་རུ་རིན་པོ་ཆེ་སྐུ་ཤ་ལུས་མི་ཟེར་སྐྱབས་རྗེ་བདུད་འཇོམས་རིན་པོ་ཆེ་དེ་ད་ཨ་ནི་གི་ཏེ་དག་སྣང་ཤར་དོ་ཨིན་པ་འདུག་གསུངས་མས། བཅོས་མིན་ངོ་མཚར་རྩ་བ་ནས་མེད་དེ་ཟེར། ལན་གཅིག་གི་ཚེ་བཀའ་ཆོས་ཀྱི་གུང་སེང་གསང་ཆབ་ལ་བྱོན་དུས་མི་མང་འཛོམས་ས་ང་ཡི་རྐང་པའི་རྩར་གསང་རྡོར་བསྟན་ནས་ཆུ་ཐར་ར་གཏོང་ཟིན་པ་དང་ང་ལ་གཟིགས་ནས་འོ་ངེད་གཉིས་སུ་ཆེ་ལྟ་གསུངས་ནས་ཕྱིར་ཕེབས་སོང་ཟེར། ད་དེ་ནང་ལུ་ད་རུང་མ་པ་སྐྱབས་རྗེ་ཁོ་ར་གིས་གསུངས་བཞགཔ་མས་ལགས། ད་ང་གིས་གསརཔ་བཟོཝ་མེན། ཏེ་གནམ་མེད་ས་མེད་ངོ་རྩི་དང་དེམ་ག་ནི་མེད་གསུངས་མས། རུང་བླ་མ་གྲུབ་ཐོབ་ངོ་མ་ར་ཨིན་ཟེར། ཉིནམ་གཅིག་འབདཝ་ད་ད་བར་ན་ཁོ་ལས་ང་བཅས་ར་ཆབ་གསང་བཏང་ནི་ཡོདཔ་ཏེ་སྨོ་ལགས། ཆབ་གསང་བཏང་མི་གི་ཏེ་དུས་ཚོད་ཅིག་ནང་ལུ་དེ་ལས་ཏེ་ཁོང་བཀའ་ཆོས་ཀྱི་བར་ན་ལུ་གུང་སེང་ཆབ་གསང་བཏངམ་ད་ལུ་དེ་ལས་ཏེ་མི་མང་ལེ་ཤ་འཛོམས་ས་ལུ་ཏེ་གྲུབ་ཐོབ་འདི་གིས་ཏེ་གདོང་གུ་ལས་གོ་ལ་ཡར་བཤུས་ཞིནམ་ལས་སྐྱབས་རྗེ་གི་རྐང་མའི་གི་རྩ་བ་ལུ་ཏེ་མར་གསང་རྡོར་ཟེར་བ་ཅིན་ཏེ་མར་ལག་ཆ་འདི་ཚུ་ཡང་ག་ཡང་བཏོན་སྦེ་སྦེ་ཆུ་ཐར་ཐར་ཟེར་ཏེ་མར་བཏང་བཞག་སྦེ་སྦེ་ཏེ་ཆུ་འདི་བཏང་ཚརཝ་ཅིག་སྐྱབས་རྗེ་གིས་གདོང་ཁར་གཟིགས་ཞིནམ་ལས་ཡ་ང་བཅས་གཉིས་ག་སྦོམ་ག་ཚར་ཅིག་བལྟ་གེ་སྨ་རེ་ཟེར་སླབ་སྦེ་སྦེ་ཏེ་ལོག་བྱོན་ཅི་ཟེར་མས་ལགས། ད་ཕྱིར་ཕེབས་སོང་། དེ་ནང་སྐྱབས་རྗེ་རིན་པོ་ཆེ་གིས་གསུངས་ཏེ་ར་འདུག་མས་རོ། ཞབས་ཐེངས་ཅུང་ལས་མི་བཅང་ཟེར། ཨ་ནི་ཞབས་འདི་ཏོག་ཏོ་མེད་པས་ཟེར་མས། ཨ་ནི་ཞབས་ཐེངས་ཅིག་ཡོད་པས་ཟེར། ཞབས་ཐེངས་ཅིག་ཡོད་དེ་འབད་ས་ཅིག་རུང་ཞལ་ནས་གསུང་བྱོན་པས་ཟེར། ཞལ་ཁ་ཡ་ཞལ་ལས་སྐད་སྦོམ་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་གསུངས་ཞིནམ་ལས་ཏེ་ལྟ་བུ་ན་བུ་ཏེ་ད་ཕྱི་ལས་ཀྱི་མཚོ་པདྨ་གི་ཕྱི་སྐོར་འདི་ཚར་བདུན། ཏེ་ནང་ཁོངས་ནང་གི་གཙུག་ལག་ཁང་གི་སྐོར་བ་འདི་ཚུ་ཚར་བརྒྱ་རྩ་ལས་ཏེ་མ་ཉུང་བ་ཏེ་དེ་སྦེ་གནང་མི་ཨིན་ཟེར་ཏེ་ཨིན་མས་ཟེར་མས། དེ་ནས་བཀའ་དབང་གྲོལ་མ་རན་ཙམ་གྱི་གོང་ན་ཁོང་གིས་ཕྱག་གཉིས་ཁུ་ཚུར་མཛད་པ་ང་ལ་བསྟན་ནས་དེ་རིང་ངེད་གཉིས་འཁྲུག་པ་ཞིག་བརྒྱབ་ཟེར། ཏེ་བྱ་བྲལ་བ་འདི་གིས་དབང་གྲོལ་མ་རནམ་ཅིག་ཁར་ཏེ་ཐག་ཅིག་སྐྱབས་རྗེ་ལུ་ཨ་ནི་སྦེ་གསུངམ་མས་གསུངམ་མས། ཏེ་ད་ཁུ་ཚུར་གཉིས་ཟེར་བ་ཅིན་ལགཔ་གཉིས་ཆ་ར་མཛུབ་གུ་ཞིནམ་ལས་སྐྱབས་རྗེ་ལུ་བསྟན་ཞིནམ་ལས་ད་རིས་ང་བཅས་གཉིས་བྱིའུ་ཅིག་བཟུང་གེ་སྨ་རེ་ཟེར། དེ་རིང་རྒྱབ་མ་ཐུབ་ན་སང་ཉིན་རྒྱབ་ཨེ་རེ། དེ་ནས་ཁྲེལ་ཁྲེལ་ལས་མ་རེ་གསུངས། ད་རིས་ང་བཅས་གཉིས་བྱིའུ་ཅིག་བཟུང་གེ་ཟེར། ད་རིས་ང་བཅས་གཉིས་བྱིའུ་ཅིག་མ་བཟུང་བ་ཅིན་ཏེ་ནངས་པ་རྐྱབ་ནི་ན་ཟེར། ནངས་པ་རྐྱབ་ནི་ཟེརཝ་ད་ལུ་ནངས་པ་ལས་ཕྱད་ཚུགས་མི་ཚུགས་ཡང་མི་ཤེས་ཟེར། ཏེ་མི་རྟག་པའི་གི་གསུངས་ལགས། དེ་རིང་རྒྱབ་མ་ཐུབ་ན་སང་ཉིན་རྒྱབ་ཨེ་རེ། དེ་ནས་ཁྲེལ་ལས་མ་རེ་ཟེར། ད་ད་རིས་བྱིའུ་བཟུང་ནི་ཟེར། ང་བཅས་གཉིས་ཕྱག་མཛུབ་གུ། ད་རིས་བྱིའུ་མ་བཟུང་བ་ཅིན་ནངས་པ་བཟུང་གེ་སྨ་རེ་ཟེར། ཏེ་ནངས་པ་བཟུང་མ་ཚུགས་པ་ཅིན་དེ་ལས་ང་བཅས་གཉིས་ཕྱད་ཚུགས་མི་ཚུགས་མི་ཤེས་ཟེར། མི་ཕྱད་འོང་ཟེར་གསུངམ་མས་གསུངམ་མས། ཁྲེལ་ལས་མ་རེ་ཅེས་གསུངས་ཟེར། དོན་དུ་ཆོས་གྲོགས་ནང་ཕན་ཚུན་དམ་ཚིག་མཐུན་པའི་ངང་ནས་བཀའ་དབང་གྲོལ་རིང་ཕྱིས་སླར་འཕྲད་མི་ཐུབ་ཅེས་པའི་གསུང་དུ་འདུག་པས་ཕྱིས་སུའང་དེ་རང་དུ་བྱུང་ཟེར། ད་དོན་དག་ངོ་མ་འདི་ཏེ་ཆོས་གྲོགས་ནང་ཕན་ཚུན་ཏེ་ད་ང་བཅས་ར་ཆོས་གྲོགས་ཟེར་མི་འདི་དམ་ཚིག་གཙང་མ་ཅིག་དགོ་པས་སྨོ་ལགས། བླམ་གཅིག་གི་ཞབས་ས་ལས་ཏེ་ཆོས་ཞུཝ་ད་ལུ་ད་ཨ་ནི་དོན་དུ་ཆོས་གྲོགས་ནང་ཕན་ཚུན་དམ་ཚིག་མཐུན་པའི་གི་ངང་ལས་ཏེ་ད་བཀའ་དབང་ཟབ་མོ་རིན་ཆེན་གཏེར་མཛོད་ཟེར་མི་འདི་ཚུ་གནམ་མེད་ས་མེད་གསང་སྔགས་ཟབ་མོའི་གི་ཆོས་ཨིན་པས། བཀའ་དབང་གྲོལ་རིང་ཕྱིས་སླར་ད་དེ་གྲོལ་ཚར་ཞིནམ་ལས་ད་ལོག་ཤུལ་ཤུལ་ང་བཅས་ཕྱད་མི་ཐུབ་ཟེར་ཏེ་གསུང་མི་གི་ཕྱད་མི་ཚུགས་ཟེར་ཏེ་གསུང་མི་གི་ལོ་རྒྱུས་འདུག་གསུངམ་མས། ཏེ་གསུང་མི་གི་ལོ་རྒྱུས་ཨིན་པས་གསུངམ་མས། དེ་བཟུམ་སྦེ་ར་ད་ཨ་ནི་དབང་འདི་གྲོལ་ཚར་ཞིནམ་ལས་ད་བྱ་བྲལ་བ་འདི་དང་མཇལ་མ་ཚུགས་ཟེར་མས་པ། རང་ཉིད་ཅི་ཡང་མི་ཤེས་པའི་བྱིས་པ་ཞིག་ལ་ཁོང་རྟོགས་ལྡན་རྒན་པོ་ཞིག་གིས་བག་ཕེབས་ཀྱི་གསུང་གླེང་ཅི་ཡང་བྱོན་པ་ནི་སྐལ་བ་བཟང་ཞིང་ད་ལྟའང་སྙིང་གི་དགའ་སྟོན་དུ་གྱུར་ཟེར། ཏེ་དེ་སྒང་སྐྱབས་རྗེ་རིན་པོ་ཆེ་ཁོ་རའི་དགུང་ལོ་ཕྲ་ཏེ་ད་ག་ནི་ཡང་མ་ཤེས་པའི་གི་ཨ་ལུ་ཅིག་ལུ་ཏེ་ཁོང་རུ་རྟོགས་པ་དང་ལྡན་པའི་བླ་མ་ཏེ་རྒན་པོ་ཅིག་གིས་ཏེ་གནམ་མེད་ས་མེད་ཀྱི་ཆ་རོགས་འཆམ་ཏོག་ཏོ་ཅིག་བཟུམ་སྦེ་ལོ་འདྲ་འདྲ་བཟུམ་སྦེ་བག་ཕེབས། དེ་ལས་ཏེ་བཤད་ཐོ་འདི་ཚུ་ག་ནི་འོང་གསུངས། ཏེ་ཨ་ནི་སྦེ་འབད་མི་གི་ཏེ་འདི་ཚུ་གནམ་མེད་ས་མེད་ཀྱི་སྐལ་བ་བཟང་པོ་ཨིན་མས་ཟེར། ད་རེས་ནངས་པ་ཡང་ད་ཨ་ནི་ཧེ་མ་ཏེ་བྱ་བྲལ་བ་འདི་དང་གཅིག་ཁར་ཏེ་ཧེ་མ་བཀའ་འགྱུར་གྱི་ལུང་དེ་གི་ཤུལ་ཤུལ་ཏེ་རིན་ཆེན་གཏེར་མཛོད་ཀྱི་ཏེ་བཀའ་དབང་འདི་ཚུ་གསན། གཅིག་ཁར་ཨ་ནི་སྦེ་བྱ་བྲལ་བ་འདི་དང་གཅིག་ཁར་སྡོད་པའི་གི་ཏེ་ད་མནོ་བསམ་ཐུགས་བཞེད་གནངམ་ད་ལུ་ཏེ་སེམས་དགའ་ཏོག་ཏོ་འོང་མས་གསུངམ་མས། དེ་ལྟར་ཟླ་ངོ་བཞི་ཙམ་གྱི་རིང་ལ་བླ་མའི་ཐུགས་རྗེས་རྐྱེན་དང་བར་ཆད་གང་ཡང་མེད་པར་བཀའ་དབང་ལེགས་པར་གྲོལ་རྗེས་འདུས་པའི་ཐ་མ་བྲལ་བ་ཡིན་པས། ཆོས་ཞུ་བ་ཐམས་ཅད་ཚོང་འདུས་ཀྱི་མགྲོན་པོ་བཞིན་དུ་རང་གནས་སུ་གྱེས་སོ་ཟེར། ད་ད་རེས་ཨ་ནཱ་བཞག་དགོ་མི་ཅིག་འདུག་ལགས། དེ་ལས་ཨ་ནི་བཀའ་དབང་ཏེ་རིན་ཆེན་གཏེར་མཛོད་ཀྱི་ཟླཝ་བཞི་དེ་ཅིག་མས་ལགས། ཟླཝ་བཞི་ཙམ་གྱི་རིང་ལུ་ཏེ་བླ་མའི་གི་ཐུགས་རྗེ་ལས་བརྟེན་ཏེ་རྐྱེན་དང་བར་ཆད་ག་ནི་མེད་པར་ཏེ་རིན་ཆེན་གཏེར་མཛོད་ཀྱི་བཀའ་དབང་འདི་ལེགས་ཤོམ་སྦེ་གྲོལ་འབད་ཞིནམ་ལས་ཏེ་ང་བཅས་ར་ཏེ་ད་འདུས་བྱས་ཐམས་ཅད་མཐའ་བཞི་ལས་མ་འདས་པ་ཟེར་སྨོ་ལགས། བསགས་པའི་ཐ་མ་ཟད་ནི། སྐྱེ་ཡི་ཐ་མ་འཆི་ནི། སྲིད་པའི་ཐ་མ་ཞིག་ནི། འདུས་པའི་ཐ་མ་བྲལ་ནི་ཟེར། ད་ཨ་ནི་བཞི་འདི་འདུས་བྱས་མཐའ་བཞི་ཟེར་སླབ་ཨིན་ལགས། ད་ཨ་ནི་འདུས་བྱས་མཐའ་བཞི་ལས་བརྟེན་ཏེ་མ་བྲལ་བར་འབད་ནི་འདི་གིས་ཏེ་འདུས་པའི་ཐ་མ་བྲལ་བ་ཆོས་ཉིད་ཨིན་པས། ཆོས་ཞུ་བ་ཐམས་ཅད་ཏེ་ང་བཅས་ར་ཚོང་འདུས་ཀྱི་མགྲོན་པོ་བཞིན་དུ་རང་གནས་སུ་སྐྱེལ་ཟེར། བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ། ངན་ཤ་འཐབ་མོ་མ་བྱེད་དིང་རི་བ་ཟེར། ཏེ་ད་ཕ་དམ་པ་སངས་རྒྱས་ཀྱིས་ཏེ་ནཱ་དིང་རི་བ་ལུ་གསུངས་ནི་ཡོདཔ་སྨོ་ལགས། ཕ་དམ་པ་སངས་རྒྱས་ཀྱིས་ཏེ་ཨ་ནི་དིང་རི་བ་ལུ་གསུངས་དོ་བཟུམ་སྦེ་ཏེ་ད་ཚོང་འདུས་ཀྱི་མགྲོན་པོ་ཟེར་མི་འདི་ང་བཅས་ར་ཏེ་བ་ཛར་གཟའ་ཉིམ་དང་ཟླཝ་འབདཝ་ད་མི་ག་དེམ་ཅིག་འཛོམས་སྨོ་ལགས། ཏེ་དེ་འབདཝ་ད་ད་དྲོ་པ་མར་འཛོམས་མི་འདི་ཕྱི་རུ་ག་ཡང་གཅིག་ཁར་མི་སྡོད་པར་ག་ཡང་རང་རང་སོ་སོ་གི་ས་ཁར་གྱེས་ཡར་འགྱོ། ད་ཨ་ནི་བཟུམ་ཅིག་ཨིན་མས་ཟེར་མས། ཚོང་འདུས་ཀྱི་མགྲོན་པོ་བཞིན་དུ་རང་གནས་སུ་གྱེས་སོ་ཟེར། ད་རེས་ང་བལྟ་བ་ཅིན་ད་དུས་ཚོད་དང་འཁྲིལཝ་ད་ད་ཨ་ནཱ་བཞག་དགོཔ་བཟུམ་ཅིག་འདུག་ལགས། ལགས་སོ།